ལགས་སོ་ལགས། མི་རྗེ་ཚོགས་དཔོན་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་དང་ཏེ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་སེལ་དགོ་པ་ཅིན་ང་བཅས་ར་ན་གཞོན་ཚུ་ལུ་ཚོང་ལཱ་ལུ་སྤྲོ་བ་བསྐྱེད་བཅུག་ནི་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་པས་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་གཞུང་གི་ཁ་ཐུག་ལས་ཏེ་ང་བཅས་ར་ན་གཞོན་ཚུ་ལུ་ཚོང་དང་འབྲེལ་བའི་གི་སྦྱོང་བརྡར་འདི་ཚུ་ལེ་ཤ་ཅིག་ར་འགོ་འདྲེན་འཐབ་ཐོག་ཏེ་ང་བཅས་ར་ན་གཞོན་ཚོང་ལས་སྡེ་ཚན་ཟེར་ Youth Entrepreneurship ཟེར་ལེ་ཤ་ཅིག་ར་ཏེ་གཞི་བཙུགས་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ར་ན་གཞོན་ཚོང་ལས་སྡེ་ཚན་འདི་ཚུ་ལུ་ཏེ་ཚོང་ལཱ་འབད་བའི་གི་སྐབས་ལུ་ཏེ་བྱ་སྟབས་མ་བདེཝ་ལེ་ཤ་ཅིག་ར་ཏེ་དེ་སྦེ་བྱུང་སྟེ་འདུག་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་ལགས། ད་སོ་ནམ་དང་འབྲེལ་བའི་གི་ཚོང་ལཱ་ཅིག་འགོ་བཙུགས་ནི་གི་དོན་ལུ་ཏེ་ས་གོ་དགོ་པས་ལགས། ཏེ་ས་གོ་གི་དོན་ལུ་ཏེ་ས་ཆ་ལར་ཅིག་ལེན་ནི་གི་དོན་ལུ་ཏེ་སྒྲིག་གཞི་ལམ་ལུགས་འདི་ཚུ་ཏེ་ལེ་ཤ་ཅིག་ར་ཏེ་ད་ཁྱད་ཚད་འདི་ཚུ་ཚང་དགོཔ་ཨིནམ་ལས་བརྟེན་ཏེ་གིས་ཏེ་ན་གཞོན་འདི་ཚུ་ཏེ་ས་ཆ་ཡང་ཐོབ་མ་ཚུགས་པའི་གི་ཏེ་དཀའ་ངལ་ཨིན་པས་ཟེར་ཞུ་ནི་ལགས། ད་དཀའ་ངལ་གཉིས་པ་འདི་ད་ཚོང་ལཱ་འདི་ག་ཅི་འགོ་བཙུགས་ཏེ་འབད་རུང་གཞི་བཙུགས་མ་དངུལ་འདི་ཨིན་པས་ལགས། ཏེ་གཞི་བཙུགས་མ་དངུལ་གྱི་དོན་ལུ་ཏེ་དངུལ་ཁང་ནང་ལས་སྐྱིན་འགྲུལ་འདི་ལེན་ནི་གི་དོན་ལུ་ཏེ་གཏའ་མ་བཙུགས་དགོ་པས་ལགས། ཏེ་ང་བཅས་ར་ན་གཞོན་འདི་ཚུ་ཏེ་གཏའ་མ་བཙུགས་ནི་གི་རྡོག་རྡོག་རིལ་རི་ཅིག་ག་ནི་མེད་འབདཝ་ད་ལུ་ཏེ་སྐྱིན་འགྲུལ་ལས་མ་ཐོབ་ཚོང་ལཱ་འགོ་བཙུགས་མ་ཚུགས་པའི་གི་དཀའ་ངལ་ཨིན་པས་ཟེར་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་ད་སོ་ནམ་དང་འབྲེལ་བའི་གི་ཏེ་ཚོང་ལཱ་ཅིག་འགོ་བཙུགས་ཏེ་སོ་ནམ་ཐོན་སྐྱེད་འདི་ཚུ་བཙོང་ནི་གི་རནམ་ད་ལུ་ཏེ་བཙོང་ས་གི་ས་གོ་མེད། ཏེ་ཨ་ནི་བཟུམ་མའི་གི་ད་དཀའ་ངལ་འདི་ཞུ་བ་ཅིན་ཞུ་ཡང་མི་ཚར། ཏེ་ལེ་ཤ་ཅིག་ར་ཐོན་དོ་ཡོདཔ་མས་ཟེར་ཞུ་ནི་ལགས། ད་འདི་རྒྱུ་མཚན་དེ་ལས་བརྟེན་ཏེ་གིས་ང་བཅས་ར་ན་གཞོན་ཚུ་ཏེ་ཚོང་ལཱ་ལུ་ད་སེམས་ཤུགས་བསྐྱེད་ནི་དེ་སྤྲོ་བ་བསྐྱེད་ནི་དེ་ཞན་སུ་ཅིག་འགྱོཝ་ཨིནམ་ལས་བརྟེན་ཏེ་གིས་ད་ང་བཅས་ར་ན་གཞོན་ཆ་ཁྱབ་ཚོང་ལུ་སྤྲོ་བ་བསྐྱེད་བཅུག་ནི་གི་ཏེ་ཐབས་ལམ་འདི་ཚུ་དེ་ལས་ང་བཅས་ར་ཚོང་འདི་ཚུ་འགོ་འདྲེན་འཐབ་སྟེ་འབད་རུང་མཐར་འཁྱོལ་ཅན་ཅིག་སྦེ་ཏེ་འགྱོ་ཐབས་ཀྱི་དོན་ལུ་ཐབས་ལམ་འདི་ཚུ་གཞུང་གི་ཁ་ཐུག་ལས་ག་དེ་སྦེ་ར་སྒྲིག་སྟེ་ཡོད་ག་དེ་གི་སྐོར་ལས་མི་རྗེ་དངུལ་རྩིས་བློན་པོ་མཆོག་གིས་ཏེ་ཚོགས་མང་ལུ་ཞུ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ།